ལགས་སོ། ད་ལས་རིམ་གཟིགས་མི་ཡོངས་ལུ་ཏེ་དང་པ་ར་བསོད་ནམས་སྟོབས་རྒྱས་ངེའི་ཁ་ཐུག་ལས་ག་ཅི་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཞུ་ནི་ལགས། ད་ལས་རིམ་གྱི་ཐད་ཁར་ལུ་ཏེ་དམིགས་བསལ་དུ་ཏེ་ངོ་སྤྲོད་འབད་དགོཔ་ཅིག་མེད། ཏེ་མ་ང་བཅས་ར་འབྲུག་མི་ཡོངས་ཀྱིས་ཏེ་མ་མཁྱེནམ་དང་མ་གཟིགསཔ་ཅིག་ག་ནི་མེད་ཞུ་ནི་ལགས། ད་དུས་ཅི་ཏེ་སྤྱི་ལོ་2018ཏེ་སྤྱི་ཚོགས་གསུམ་པའི་གི་ཏེ་རྒྱལ་ཡོངས་ཚོགས་སྡེ་གི་བཙག་འཐུ་གི་དོན་ལུ་ཏེ་དང་འདོད་ཅན་གྱི་མི་ངོམ་ཚུ་དང་གཅིག་ཁར་ལུ་ཏེ་ང་བཅས་ཀྱིས་དྲི་ལན་གྱི་ལས་རིམ་ཚུ་ཏེ་འགོ་འདྲེན་འཐབ་སྟེ་གི་ཕུལ་དང་ཕུལ་བཞིན་དུ་ར་ཡོད་ཞུ་ནི་ལགས། ད་ད་རེས་ཀྱི་ཐད་ཁར་འབད་བ་ཅིན་ཏེ་ད་དང་འདོད་ཅན་གྱི་མི་ངོམ་འདི་ག་ཡོད་ཟེར་བ་ཅིན་ཏེ་སྤུ་ན་ཁ་རྫོང་ཁག་ལྟེ་བའི་ས་རྒེད་འོག་ནང་ལས་ཏེ་བདེ་ཆེན་མཐའ་ཡས་རྡོ་རྗེ་ཏེ་སྐྱེས་ལོ་34ལང་མི་བདེ་ཆེན་མཐའ་ཡས་རྡོ་རྗེ་འདི་ཏེ་ནཱ་ང་བཅས་ཀྱི་རྒྱང་བསྒྲགས་ཁང་ནང་ལུ་ཏེ་འོང་སྟེ་གི་སྦེ་ཡོད་ཞུ་ནི་ལགས། ཏེ་ད་རེས་ད་ང་བཅས་རྒྱང་བསྒྲགས་ཀྱིས་ཏེ་འདི་ནང་ལུ་ཁྱབ་བསྒྲགས་འབདཝ་བཞིན་དུ་ནཱ་གིས་ཡང་འདི་ནང་ལུ་ཏེ་དང་འདོད་ཅན་གྱི་མི་ངོམ་ཅིག་ཐོན་ཏེ་གི་སྦེ་ཏེ་ང་བཅས་རྒྱང་བསྒྲགས་ནང་ལུ་ཡང་ཏེ་དེ་སྦེ་མི་མང་ཡོངས་ལུ་ཏེ་ད་ཁྱོད་ར་གི་དང་འདོད་དང་རེ་འདོད་ཚུ་གི་སྐོར་ལས་ཏེ་མི་མང་ལུ་ཏེ་དེ་སྦེ་ཞུ་བར་བྱོན་གནངམ་ད་ལུ་ཏེ་དང་པ་ར་བྱོན་པ་ལེགས་སོ་ཞུ་གེ་ལགས། ལགས་སོ། ད་ལྟོ་ད་སྤྱིར་བཏང་ག་ར་ལུ་ཞུ་དོ་བཟུམ་སྦེ་ར་ཨིན་ལགས། ད་ལྟོ་གི་དང་པ་འདི་ནང་ལུ་དྲི་བ་ག་ནི་ཡང་མེད། དང་པ་ར་ཁྱོད་ར་གི་ཁ་ཐུག་ལས་འབྲུག་མི་ཡོངས་ལུ་འབད་རུང་འདྲ་ཏེ་དམིགས་བསལ་དུ་ཁྱོད་ར་སྤུ་ན་ཁ་རྫོང་ཁག་གི་མི་སེར་ཚུ་གི་དོན་ལུ་འབད་རུང་འདྲ་ཏེ་ཁྱོད་ར་གི་ངོ་སྤྲོད་ཁྱོད་ར་གི་ཤེས་ཚད་ལཱ་གི་ཉམས་མྱོང་ཚུ་གི་སྐོར་ལས་ག་ཅི་གསུང་ནི་བཅའ་ནི་ཡོད་རུང་དང་པ་གོ་སྐབས་འདི་ཏེ་ཕུལ་གེ་ལགས། ད་དང་པ་ར་ཏེ་འབྲུག་རྒྱང་བསྒྲགས་ལས་འཛིན་ལུ་ཏེ་དེ་བཟུམ་གྱི་ལས་རིམ་ཏེ་འགོ་འདྲེན་འཐབ་གནང་སྟེ་ང་བཅས་དང་འདོད་ཅན་གྱི་འཐུས་མི་ཏེ་ངོ་སྤྲོད་འབད་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ་ལགས། ཏེ་ད་དུས་ཅི་གནམ་ལོ་2018ཀྱི་རྒྱལ་ཡོངས་ཚོགས་སྡེ་བཙག་འཐུ་ཐེངས་གསུམ་པའི་ནང་ལུ་ཏེ་མི་ངོམ་རང་བཅའ་མར་གཏོགས་པ་ལས་བརྟེན་ཏེ་གི་སྦེ་ཏེ་དང་པ་ར་ཏེ་ད་ངོ་སྤྲོད། གཉིས་པ་ལུ་ཏེ་ཤེས་ཚད། གསུམ་པ་ལུ་ཉམས་མྱོང་ཅིག་ཏེ་མདོར་བསྡུས་ཅིག་ཞུ་གེ་ཟེར་ཞུ་ནི་ལགས། ད་ངོ་སྤྲོད་ཞུ་དོ་ཅིག་འབད་བ་ཅིན་ཏེ་ད་ངོམ་བདེ་ཆེན་མཐའ་ཡས་རྡོ་རྗེ་ཏེ་གཡུས་འདི་འབད་བ་ཅིན་སྟོདཔ་སུལ་ནང་ལས་ཨིན་ཟེར་ཞུ་ནི་ལགས། ཏེ་རྒེད་འོག་འདི་འབད་བ་ཅིན་སྟོདཔ་ཏེ་རྫོང་ཁག་འབད་བ་ཅིན་ཏེ་སྤུངས་ཐང་ཆ་འདུས་ལས་ཐོན་དོ་ཟེར་ཞུ་ནི་ལགས། ཏེ་དེ་མི་མང་གི་དོན་ལུ་ཏེ་གདམ་འཐུ་གི་གོ་སྐབས་ཕུལ་བར་ཐོན་དོ་ཟེར་ཞུ་ནི་ལགས། ད་ཤེས་ཚད་ཀྱི་དབང་དུ་ལུ་བཏང་དོ་ཅིག་འབད་བ་ཅིན་ཏེ་ད་ལོ་ངོ་ལྔ་ཏེ་ང་ར་རྒྱ་གར་ཀར་ནཱ་ཊ་ཀ་རྒྱལ་ཁམས་གཙུག་ལག་སློབ་གྲྭ་ནང་ལས་ཏེ་མཐར་འཁྱོལ་ཡི་ཟེར་ཞུ་ནི་ལགས། དེ་གི་ཤུལ་ལས་ཏེ་ད་རྒྱལ་ཡོངས་འཛིན་སྐྱོང་སློབ་སྡེ་ལས་ཏེ་ད་མཐོ་རིམ་གོང་མའི་གི་ཤེས་ཚད་འདི་ཏེ་ང་བཅས་རྒྱལ་ཡོངས་ཀྱི་ཁྲིམས་ཀྱི་ནང་ལུ་སྦེ་མཐར་འཁྱོལ་ཡི་ཟེར་ཞུ་ནི་ལགས། ད་ཉམས་མྱོང་གི་ཐད་ཐོག་ལུ་ཞུ་དོ་ཅིག་འབད་བ་ཅིན་ཏེ་ཉམས་མྱོང་འདི་ཏེ་ད་ང་ར་ཁྲིམས་ཀྱི་འདུན་ས་ལུ་ཏེ་སྦྱང་བ་འབད་དེ་གི་སྦེ་སྡོད། དེ་ལས་དེ་གི་ཤུལ་ལས་ཏེ་ལས་སྡེ་ཚུ་ནང་ཕར་ཏེ་ཁྲིམས་དོན་གྲོས་སྟོན་པ་དང་ཏེ་ཁྲིམས་དོན་འགོ་དཔོན་སྦེ་ཕྱག་ཞུ་ཡི་ཟེར་ཞུ་ནི་ལགས། ཏེ་དེ་གིས་མ་དོ་བར་ཏེ་ད་ཁྲིམས་དོན་ལས་སྡེ་གི་འཛིན་སྐྱོང་གཙོ་འཛིན་སྦེ་ཕྱག་ཞུ་ཡི་ཟེར་ཞུ་ནི་ལགས། ཏེ་ད་ཞུ་དགོཔ་ཏེ་ང་ར་གི་དང་པ་ངོ་སྤྲོད། གཉིས་པ་ཏེ་ཤེས་ཚད། གསུམ་པ་ཉམས་མྱོང་འདི་ཏེ་དེ་ཅིག་ཨིན་ཟེར་ཞུ་ནི་ལགས། ལགས་སོ་ལགས་སོ། བཀའ་དྲིན་ཆེ་ལགས། ད་ཅི་ད་རུང་ར་སྤྱིར་བཏང་ཏེ་ད་དང་འདོད་ཅན་གྱི་མི་ངོམ་ག་ར་ལུ་ཞུ་དོ་བཟུམ་སྦེ་ར་ཨིན་ལགས། ད་ནཱ་གི་ཐད་ཁར་འབད་རུང་འདྲ་ད་ང་བཅས་ར་གི་འབྲུག་རྒྱལ་ཁབ་འདི་ནང་ལུ་ཏེ་2008ལས་འགོ་བཙུགས་ཏེ་གི་སྦེ་དམངས་གཙོའི་རིང་ལུགས་འདི་གཞི་བཙུགས་འབད་བའི་གི་ནམ་དུས་ལུ་ཚུ་འབདཝ་ད་ལུ་ད་འདི་ནང་ལུ་ད་འབྲུག་གི་རྩ་ཁྲིམས་ཆེན་མོ་གི་དགོངས་དོན་དང་འཁྲིལ་ཏེ་གི་སྦེ་རྒྱལ་ཡོངས་ཚོགས་སྡེ་རྒྱལ་ཡོངས་ཚོགས་སྡེ་ཟེར་ཏེ་དེ་བཟུམ་སྦེ་གི་ས་གནས་གཞུང་དེ་ལས་ཁྲོམ་སྡེ་ཟེརཝ་ད་ལུ་དེ་ཚུ་གི་ནང་ལས་ག་ར་གདམ་ཁ་རྐྱབ་སྟེ་གི་སྦེ་རྒྱལ་ཡོངས་ཚོགས་སྡེ་འདི་ནང་ལུ་ར་ཏེ་དེ་སྦེ་གི་ཏེ་སྤྲོ་བ་དང་དག་སྣང་བསྐྱེད་དགོ་མི་གི་དེ་ག་ཅི་ཨིན་ན་ཟེར་ཞུ་མི་རྒྱུ་རྐྱེན་ཅིག་ལགས། ལགས་སོ་ལགས། སློབ་དཔོན་བསོད་ནམས་སྟོབས་རྒྱས་ཀྱི་ཏེ་ད་ཏེ་དྲི་བ་འདི་ཏེ་ཁག་ཆེ་ཏོག་ཏོ་མས་ཟེར་ཞུ་ནི་ལགས། ཏེ་ད་གཙོ་བོ་ར་ང་ར་ཏེ་རྒྱལ་ཡོངས་ཚོགས་སྡེ་ནང་ལུ་ཏེ་བཅའ་མར་གཏོགས་དགོ་མི་འདི་ཏེ་ད་རྒྱལ་ཡོངས་ཚོགས་སྡེ་ཟེར་མི་འདི་ཏེ་ཁྲིམས་བཟོ་ས་གི་ཏེ་ཚོགས་ཁང་ཅིག་ཨིན་མས་ཟེར་ཞུ་ནི་ལགས། ཏེ་རང་འབད་དེ་གི་ར་འབད་རུང་ཏེ་ད་མི་ངོམ་རང་འབད་དེ་གི་ར་འབད་རུང་ཏེ་ཤེས་ཚད་དང་ཤེས་ཡོན་འདི་ཚུ་ག་ར་ཏེ་ཁྲིམས་ཀྱི་ནང་ལུ་ཚང་སྟེ་གི་སྦེ་འོངམ་ལས་བརྟེན་ཏེ་གི་སྦེ་བཅའ་མར་གཏོགས་དགོ་པའི་གི་གནད་དོན་འདི་དེ་ལས་བརྟེན་ཏེ་གི་སྦེ་ཨིན་ཟེར་ཞུ་ནི་ལགས། ལགས། དེ་མ་ཚད་ཏེ་ད་ཁྲིམས་བཟོ་གི་ས་གོ་ཟེརཝ་ད་ལུ་ཏེ་ཆུང་ཀུ་མེན་མས་ཟེར་ཞུ་ནི་ལགས། ཏེ་ཨ་ལུ་གི་རྩེདམོ་མེན་མས་ཟེར་ཞུ་ནི་ལགས། ཏེ་ཁྲིམས་བཟོ་ཟེར་ག་ལས་རྒྱལ་ཁབ་ཅིག་ནང་ལུ་ཏེ་མི་མང་ག་ར་ལུ་ཕན་ཐོགས་པའི་གི་ཏེ་ཕྱག་ལཱ་མཛད་ས་གི་ཚོགས་ཁང་ཅིག་ཨིན་མས་ཟེར་ཞུ་ནི་ལགས། དེ་འབད་ནི་འདི་གིས་ཏེ་ང་ར་ཤེས་ཚད་དང་དེ་ཚུ་ག་ར་དེ་ནང་མཐར་འཁྱོལ་བ་ལས་བརྟེན་ཏེ་གི་སྦེ་ཏེ་དེ་ནང་ལུ་ཉམས་མྱོང་ཅིག་ཚུད་དེ་སྦེ་ཡོད་ནི་འདི་གིས་ཏེ་མི་མང་གི་དོན་ལུ་འབད་དེ་གི་ར་འབད་རུང་ང་གིས་ཕྱག་མ་བཏུབ་བཏུབ་སྦེ་ར་ཞུ་ཚུགསཔ་ལས་བརྟེན་ཏེ་གི་སྦེ་ཏེ་ང་ར་དེ་ནང་ལུ་བཅའ་མར་གཏོགས་དགོ་མི་གི་གནད་དོན་འདི་དེ་ལས་བརྟེན་ཏེ་གི་སྦེ་དམིགས་ཡུལ་ལས་ད་ཅི་ཞུ་དོ་བཟུམ་སྦེ་ཨིན། ཏེ་ང་ར་ཤེས་ཚད་དང་དེ་ཚུ་དེ་ནང་ཡོད་པ་ལས་བརྟེན་ཏེ་གི་སྦེ་ཨིན་ཟེར་ལགས། ད་ཤེས་ཚད་དེ་སྦེ་ཡོད་པས་ཟེརཝ་ད་ལུ་ཝའི་ཤེས་ཚད་དེ་སྦེ་ཡོདཔ་ཙམ་ཅིག་གིས་ཏེ་དེ་ནང་ལུ་ག་དེ་སྦེ་འབད་ནི་ཨིན་ན་ཟེར་མི་གི་ཏེ་ཐུགས་བསམ་ཡང་ཤར་ད་འོང་། ཏེ་དེ་གུ་ལས་མདོར་བསྡུས་ཅིག་ཞུ་བ་ཅིན་ལགས། ད་ཁྲིམས་བཟོ་གི་ས་གོ་འདི་ཏེ་ཁྲིམས་བཟོ་སའི་ས་གོ་ཅིག་ཨིན་ཟེར་ང་ར་གིས་དེ་སྦེ་ཞུ་ཡི་ལགས། ཏེ་ང་ར་གི་ཏེ་ཤེས་ཡོན་འདི་དེ་ནང་སྦྱང་སྟེ་གི་སྦེ་འོང་ཡི་ཟེར། དེ་འབདཝ་ད་ལུ་ང་ར་སྔོན་མ་ཁྲིམས་དོན་གྱི་ལཱ་འབད་དེ་གི་སྦེ་སྡོད་པའི་ནམ་དུས་འདི་ལུ་ ཁྲིམས་ཀྱི་འདུན་ས་ལས་ཕར་འགྱོ་སྟེ་གི་སྦེ་འབདཝ་ད་ལུ་དེ་ནང་ལུ་སྟབས་བདེཝ་མ་བདེཝ་ག་དེ་སྦེ་ཐོནམ་ཨིན་ན་གུ་དེ་སྦེ་ཐོནམ་ཨིན་ན་དེ་ང་ར་གི་གི་ཐད་གུ་ལས་བརྩིས་ཏེ་གི་སྦེ་ང་ར་གིས་ཧ་གོ་ཡི། མི་སེར་ལུ་སྟབས་བདེཝ་མ་བདེཝ་ག་དེ་སྦེ་ཐོནམ་ཨིན་ན། ད་དཔེ་སྦེ་ཞུ་དགོཔ་ཅིག་འབད་བ་ཅིན་ད་མི་ཅིག་ཁྲིམས་ཀྱི་འདུན་ས་ལུ་ཏེ་རྩོད་གཞི་བཙུགསཔ་མས་ལགས། རྩོད་གཞི་འདི་བཙུགས། དང་པ་རྩོད་གཞི་འདི་བཙུགས་སོ་སོ་ར་ཏེ་ལཱ་ཁག་བཏངམ་མས་ཟེར་ཞུ་ནི་ལགས་མི་སེར། ཏེ་མི་སེར་རྩོད་གཞི་བཙུགས་སོ་བའི་བཙུགས་སོ་ཞིནམ་ལས་ཏེ་འདི་ནང་ལུ་ཏེ་ད་ནངས་པ་ཞུ་གནངས་ཚེ་ཞུ་གཞེས་ཚེ་ཞུ་ད་རེས་ཀྱི་གནས་ཚུལ་སྒྲུབ་བྱེད་གནས་ཚུལ་ཨིན་ལོ། ད་མ་ཏེ་གནས་ཚུལ་ཡར་ལས་མར་རིམ་པ་འདི་ཚུ་ཏེ་འབད་དེ་གི་སྦེ་ཏེ་མི་སེར་ཚུ་མགུ་འཐོམས་ཏེ་གི་སྦེ་ག་དེ་སྦེ་ཨིན་ན་གུ་དེ་སྦེ་ཨིན་ན་ཟེར་ཏེ་རྩོད་གཞི་མ་ཕྱེ་རྩོད་གཞི་ཕྱེ་ཚུགས་ཚུགས་ཀྱི་ནང་འཁོད་ལུ་མི་མང་ཏེ་གནམ་མེད་ས་མེད་མགུ་འཐོམས་ཏེ་གི་སྦེ་འདུག་ཟེར་ལགས། དེ་འབད་ནི་འདི་གིས་ཏེ་ང་ར་ཤེས་ཚད་དང་ཉམས་མྱོང་སྟབས་བདེཝ་མ་བདེཝ་མི་སེར་གྱི་སྟབས་བདེཝ་མ་བདེཝ་འདི་ཚུ་ག་ར་ཏེ་ང་རའི་ཁྲིམས་དོན་གྱི་ལཱ་ཅིག་འབད་སྡོདཔ་ད་ལུ་མི་མང་གི་དོན་ལུ་རྩོད་གཞི་མ་ཧེ་བཟུམ་ཅིག་ཕྱེ་སྟེ་གི་སྦེ་ཕྱིན་ས་ལས་བརྟེན་པའི་གི་རྩོད་གཞི། སྐྱེ་བོ་བགོ་བཤའ་ལས་བརྟེན་པའི་གི་རྩོད་གཞི། བུ་ལོན་ལས་བརྟེན་པའི་གི་རྩོད་གཞི་ཞུ་བ་ཅིན་ཞུ་ཡང་མི་ཚར་ལགས། ཏེ་ད་བཅུད་བསྡུ་སྟེ་གི་སྦེ་ཞུ་དགོཔ་ཅིག་འབད་བ་ཅིན་ཏེ་ཞི་རྩོད་དང་ཉེས་རྩོད་གཉིས་ཆ་ར་ནང་ལུ་ཏེ་རྩོད་གཞི་མ་ཧེ་བཟུམ་ཅིག་མི་མང་གི་དོན་ལུ་ཕྱེ་སྟེ་གི་སྦེ་བྱིནམ་ད་ལུ་སྟབས་བདེཝ་མ་བདེཝ་འདུག་ཟེར་ལགས། དེ་འབད་ནི་འདི་གིས་ཏེ་ད་རང་འབད་རུང་ཏེ་དེ་ནང་ལུ་ཉམས་མྱོང་འཚོལ་སྲིད། མི་མང་གིས་འབད་དེ་གི་ར་འབད་རུང་ད་མི་མང་གི་དོན་ལུ་ཏེ་ཕན་ཐབས་ཅིག་མི་འབྱུང་ག་ཟེར་མནོ་སྟེ་གི་སྦེ་ཏེ་ང་ར་བཅའ་མར་གཏོགས་དགོ་མི་གི་གནད་དོན་དེ་ལས་བརྟེན་ཏེ་གི་སྦེ་ཨིན་ཟེར་ཞུ་ནི་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཅི་ནཱ་གིས་ཏེ་དེ་བཟུམ་གྱི་སྟབས་བདེཝ་མ་བདེཝ་འདི་ཚུ་ད་དེ་ལས་ཉམས་མྱོང་འདི་ཚུ་ལེ་ཤ་ར་ཐོབ་པའི་གི་མཐའ་མ་ལུ་ཏེ་ད་རེས་རྒྱལ་ཡོངས་ཚོགས་སྡེ་གི་ནང་ལུ་ཏེ་དང་འདོད་ཅན་གྱི་མི་ངོམ་ཅིག་འཐོན་ཏེ་གི་སྦེ་ཏེ་ག་དེམ་ཅིག་སྦེ་བཙག་འཐུ་གྲུབ་སྟེ་ཡར་སོང་འབད་བ་ཅིན་འདི་ནང་ལུ་ཏེ་ཁྲིམས་ཀྱི་འདི་ནང་ལུ་ཏེ་དག་བཅོས་དང་ཏེ་འཕྲི་སྣོན་འདི་ཚུ་ཏེ་འདི་ཚུ་འབད་ཚུགས་མནོ་བའི་གི་ཏེ་རེ་འདུན་བསྐྱེད་དེ་དེ་སྦེ་ཏེ་ནཱ་བཅའ་མར་གཏོགས་དོ་ཟེར་མི་མང་ལུ་དེ་སྦེ་ཞུ་གནང་སྟེ། ཨ་ནི་འབདཝ་ད་ལུ་ཅིག་ང་གིས་ཞུ་དགོ་མི་འདི་ལགས། ད་རེས་ནཱ་གིས་ཁྲིམས་ཀྱི་ནང་ལུ་མཁས་མཆོག་ཅིག་སྦེ་དེ་ནང་ལུ་ཁྲིམས་ཀྱི་གྲོས་སྟོན་པ་དེ་བཟུམ་མའི་གི་ཏེ་སྒེར་གྱི་ནང་ལུ་ཏེ་ཚོང་ལཱ་བཟུམ་ཅིག་དེ་སྦེ་གཞི་བཙུགས་འབད་དེ་གི་སྦེ་ཕྱག་ལཱ་གནང་སྟེ་གི་བཞུགས་པའི་གི་མཐའ་མ་ཨིན་ཅི་མིན་ཅི་དེ་ནང་ལུ་རྒྱལ་ཡོངས་ཚོགས་སྡེ་དེ་ནང་ལུ་ར་འཛུལ་ཏེ་གི་སྦེ་མི་སེར་ལུ་ཕྱག་ཞུ་དགོཔ་ཅིག་འདུག་ག་ཟེར། དེ་མེན་ད་རེས་ནཱ་གིས་ཏེ་མི་མང་ལུ་ཞུ་གནང་སྟེ་ཁྲིམས་ཁང་ནང་ལུ་རྩོད་གཞི་བཙུགས་ནི་འདི་ར་གནམ་མེད་ཤེས་རིག་བཙུགས་ནི་འདི་ལུ་ར་གནམ་མེད་ས་མེད་དཀའ་སྡུག་གི། དེ་བཙུགས་ཚར་བའི་མཐའ་མ་ལུ་དེ་ནང་ལུ་ཏེ་སྙན་སེང་གི་རིམ་པ་དེ་ལེ་ཤ་འདུག་ལགས། ལྟ་མཁན་ལོ་ཏེ་དེ་བཟུམ་མའི་གི་ལེ་ཤ་ཅིག་འབད་འབདཝ་ད་ལུ་དེ་ནང་ལུ་ལྷན་སྐྱེས་ཅིག་མི་སེར་ལུ་ཞབས་ཏོག་ཞུ་བ་ཅིན་དེ་གིས་ར་ཁེ་ཕན་ཅིག་མི་འབྱུང་ག་ཟེར། ག་ར་གིས་དེ་ནང་ལུ་ར་འཛུལ་ཏེ་གི་སྦེ་འབད་བ་ཅིན་ཙམ་ཅིག་ཨིན་ན་ཟེར་མི་ཅིག་ལགས། ལགས། བཀའ་དྲིན་ཆེ་ལགས། ཏེ་ད་ཏེ་གལ་གནད་ཆེ་བའི་དྲི་བ་ཨིན་མས་ལགས། སློབ་དཔོན་བསོད་ནམས་ལུ་ཏེ་བཀའ་དྲིན་ཆེ་ལགས། ཏེ་ད་ང་བཅས་ར་ཏེ་སླབ་ལུགས་ཅིག་ལུ་གོ་ལུགས་གཉིས་ཨིན་ཟེར། ཏེ་འཇིག་རྟེན་མི་སྤྱི་གཏམ་ལུ་ཡང་དེ་སྦེ་སླབ་སྲོལ་འདུག་ལགས། ད་སློབ་དཔོན་གྱི་དྲི་བ་འདི་ལན་འདི་ཏེ་ད་རྒྱལ་ཡོངས་ཚོགས་སྡེ་ནང་ལུ་ཏེ་རྒྱལ་ཡོངས་ཚོགས་སྡེ་ནང་ར་འོང་སྟེ་གི་སྦེ་ཏེ་རྒྱལ་ཁབ་ལུ་ཕྱག་ཅིག་ཏེ་ཞུ་ནི་དང་ཏེ་དེ་མེན་པ་ཅིན་མར་ཏེ་ད་སྒེར་སྡེ་དང་ཏེ་ཧེ་མ་ང་ར་སྡོད་ས་གི་ས་གོ་ནང་ར་སྡོད་དེ་གི་སྦེ་ཏེ་ད་ལཱ་འབད་དེ་གི་ར་འབད་རུང་ཏེ་དེ་ནང་ལུ་རྒྱལ་ཁབ་ལུ་ཕྱག་ཏེ་ཞུ་ཚུགས་པས། ཏེ་ཨིན་ན་འོང་སྟེ་གི་ར་ཞུ་མི་དགོ་པས་ཟེར། ལགས། དེ་གི་དྲི་བ་ཨིན་མས་ཟེར་ཞུ་ནི་ལགས། ད་དེ་གི་ཐད་ཐོག་ལུ་ལྷོདཔ་ད་ལུ་དེ་སྦེ་ཨིན་ལགས། ད་ཅི་ང་ར་གིས་གོང་ལས་ཞུ་ཡི། ཏེ་ད་ང་རའི་ཉམས་མྱོང་གིས་ལཱ་མ་ཧེ་བཟུམ་ཅིག་ཏེ་མི་མང་གི་དོན་ལུ་ཏེ་སྟབས་བདེཝ་མ་བདེཝ་དེ་ཚུ་བསལ་ཏེ་གི་སྦེ་མ་ཧེ་བཟུམ་ཅིག་མི་མང་གི་དོན་ལུ་ཏེ་ང་ར་གིས་ལཱ་འབད་དེ་གི་སྦེ་བྱིན་ཡི་ཟེར། ད་ལཱ་འབད་ས་འདི་མར་ལུ་མས་ལགས། སྟབས་བདེཝ་མ་བདེཝ་ཐོན་ས་འདི་ག་ར་མར་ལུ་མས་ལགས། ད་སྟབས་བདེཝ་མ་བདེཝ་ཐོན་ས་འདི་མར་སྦེ་ཨིན་མས། ང་བཅས་ལུ་ད་དཔེ་འབད་བ་ཅིན་ད་ང་གིས་བསལ་མི་ཚུགས་པས་ཟེར་ཞུ་ནི་ལགས། ད་བསལ་མ་ཚུགས་མི་གི་གནད་ཁུངས་འདི་ག་ཅི་ལས་བརྟེན་ཏེ་གི་སྦེ་སྨོ་ཟེར་བ་ཅིན་ང་ལུ་འགན་ཁུར་དང་འགན་འཁྲི་མིན་ནུག་ལགས། འགན་ཁུར་དང་འགན་འཁྲི་མེད་པའི་སྒང་ལས་ཏེ་སླབ་ས་གི་ས་གོ་ནང་སླབ་སྟེ་གི་སྦེ་ཏེ་བསལ་ཐབས་འདི་དེ་ནང་ལས་ཚོགས་ཁང་ནང་ལས་བྱུང་དགོ་པས་ལགས། ཏེ་དེ་ཚོགས་ཁང་འདི་རྒྱལ་ཡོངས་ཚོགས་སྡེ་འདི་སྲིད་བྱུས་དང་ཁྲིམས་བཟོ་བསྐྱར་ཞིབ་ཀྱི་ཏེ་ཚོགས་ཁང་ངོ་མ་འདི་དེ་ནང་མས། ཏེ་དེ་ནང་ལུ་སྟབས་བདེཝ་མ་བདེཝ་འདི་འབད་དེ་གི་སྦེ་དེ་ནང་བསལ་དགོ་པས། དེ་ནང་བཀལ་སྦེ་བསལ་བ་ཅིན་ཏེ་བསལ་ཚུགས་པས་ཟེར་ཞུ་ནི་ལགས། དེ་མ་ཡིན་པའི་གི་ཏེ་མར་སྡོད་དེ་གི་སྦེ་སྐད་རྐྱབ་སྟེ་གི་སྦེ་འདི་ཏེ་ཡར་ལུ་ཏེ་ད་ང་བཅས་ཏེ་མི་སེར་མི་མང་གི་སྟབས་བདེཝ་མ་བདེཝ་འདི་རྩ་ལས་ར་བསལ་མི་ཚུགས་པས་ཟེར། ཏེ་དེ་སྦེ་ཏེ་ད་ང་ར་ཡམ་ཆུང་ཅིག་མི་སེར་ཡམ་ཆུང་ཅིག་སྦེ་ཏེ་ང་ར་ཡམ་ཆུང་ཅིག་སྦེ་ཕོཝ་རྒྱག་དེ་སྦེ་འབད་དེ་གི་སྦེ་རུང་ཏེ་དེ་ནང་ལུ་སྟབས་བདེཝ་མ་བདེཝ་ལེ་ཤ་ཏེ་དེ་སྦེ་མཐོངམ་མས། ཏེ་མཐོངམ་ད་ལུ་ཏེ་ཐ་ན་ད་ང་བཅས་ར་རྒེད་འོག་ཅིག་ནང་ལུ་མས་ལགས། ད་རྒེད་འོག་ཅིག་ནང་ལུ་ལཱ་ཅིག་འབད་ཡི་གུ་ཅིག་འབག་སྟེ་གི་སྦེ་བཙུགས་ཏེ་གི་ར་འབད་རུང་ཁྲེ་ཁྲེ་སྐབས་ཏེ་རྒེད་འོག་གི་འགོ་ཁྲིད་མི་བཞུགས་པས་ལགས། མི་སེར་ཡམ་ཆུང་ག་ནི་མ་ཤེས་མི་འགྱོ་སྟེ་གི་སྦེ་འབད་བ་ཅིན་ཏེ་དེ་ནང་ལུ་མགུ་འཐོམས་ཏེ་གི་སྦེ་ཉིནམ་ད་རིས་གུ་ནངས་པ་བཀལ་ནངས་པ་གུ་གནངས་ཚེ་བཀལ་ཏེ་གི་སྦེ་དེ་སྦེ་སྡོད་པའི་གི་དེ་མི་འདུག་ཟེར་ཞུ་ནི་ལགས། ད་དེ་འབད་ནི་འདི་གིས་ཏེ་ཕྱག་ཞུ་དགོཔ་འདྲཝ་ཅིག་འབད་བ་ཅིན་ཏེ་རྒྱལ་ཡོངས་ཚོགས་སྡེ་གི་ཏེ་ཚོགས་ཁང་འདི་ནང་ལུ་ལྷོདཔ་འདྲཝ་ཅིག་འབད་བ་ཅིན་མི་མང་གིས་རང་ ལམ་རྒྱུས་རྐྱབ་སྟེ་གི་སྦེ་ས་གོ་དེམ་ཅིག་ནང་བསྐྱལ་དཔ་འདྲཝ་ཅིག་འབད་བ་ཅིན་སྟབས་བདེཝ་མ་བདེཝ་སེལ་ཚུགས་པའི་གི་ས་གོ་འདི་ཨིན་ན་ཨིན་མས་ཟེར་ཞུ་ནི་ལགས། ལགས། དེ་འབད་ནི་འདི་གིས་ཏེ་སྟབས་བདེཝ་མ་བདེཝ་འདི་ཏེ་རང་གིས་དེ་ནང་ལུ་སྦེ་སེལ་ཚུགས་ནི་མས་ཟེར་ཞུ་ནི་ལགས། ལགས། ད་མ་གཞི་གི་ནཱ་གི་ཏེ་རེ་བ་དང་རེ་ཆེ་འདི་སྦོམ་སྦེ་ར་དེ་སྦེ་ར་ཏེ་བསྐྱེད་དེ་གི་སྦེ་ཏེ་མི་མང་ལུ་དེ་སྦེ་ར་ཞུ་གནང་སྟེ། དེ་འབདཝ་ད་ལུ་ལོགས་ཅིག་ཁ་ལས་ད་རུང་ཡང་བསྐྱར་ང་གིས་ཞུ་དོ་ཅིག་འབད་བ་ཅིན་ལགས། ཁྲིམས་བཟོ་གི་བྱ་རིམ་འདི་ནང་ལུ་ཏེ་དང་པ་ནཱ་གིས་མ་མཁྱེནམ་ཅིག་ག་ནི་ཡང་མེད། རྒྱལ་ཡོངས་ཚོགས་སྡེ་ནང་ཡང་འབད་རུང་ཏེ་བཅའ་ཡིག་ག་ཅི་ར་འབད་རུང་ཚོགས་སྡེ་ནང་ཡང་གསུང་གྲོས་གནང་། ཏེ་ཚོགས་འདུ་ནང་ཡང་གནང་། མཐའ་མཇུག་ཁར་འབདཝ་ད་ལུ་ག་ར་ཏེ་ཚོགས་རྒྱན་གྱི་ཐོག་ལས་འབདཝ་ད་ལུ་ཏེ་དེ་ནང་ལུ་ཏེ་འཐུས་མི་འདི་ག་བཟུམ་ཡང་འཐོན་སྲིད་ལགས། ཨ་ནི་འབདཝ་ད་ནཱ་ངོ་རྐྱང་གི་ཏེ་མཁས་མཆོག་གི་མཁས་རིག་གི་ཉམས་མྱོང་ཡོད་ཟེར་འདི་གིས་དེ་ནང་ལུ་ཏེ་ཆ་གནས་ཅིག་འབྱུང་མ་ཚུགས། ཏེ་མང་མི་གི་སྦུག་ལས་སྦེ་དེ་སྦེ་འགྱོ་འབད་བ་ཅིན་ད་རུང་ར་ནཱ་གི་དམིགས་དོན་བསྐྱེད་དེ་བཟུམ་སྦེ་ར་མི་སེར་ལུ་ཕྱག་ཞུ་ཚུགས་ནི་མས་ག་ལགས། བཀའ་དྲིན་ཆེ་ལགས། སློབ་དཔོན་བསོད་ནམས་ལུ་ལགས། དྲི་བ་དེ་བཟུམ་སྦེ་བཀོད་མི་འདི་ལུ། ཏེ་ད་མ་གཞི་ཏེ་ནཱ་གིས་གསུང་དོ་བཟུམ་སྦེ་ར་ཨིན། ཏེ་ད་ཚོགས་ཁང་འདི་ནང་ལུ་ཚོགས་ཁང་གོང་འོག་གཉིས་ཆ་ར་ནང་ལུ་ཏེ་ཚོགས་རྒྱན་གྱི་ཐོག་ལས་སྦེ་ཏེ་དེ་འབདཝ་ད་ལུ་ཏེ་ད་རང་གིས་མནོ་མི་འདི་ཉན་ལེན་མ་མཛདཔ་འདྲཝ་ཅིག་འབད་བ་ཅིན་ཆ་འཇོག་མ་གྲུབ་འདྲཝ་ཅིག་འབད་བ་ཅིན་རང་གིས་སྟབས་བདེཝ་མ་བདེཝ་བཙུགས་མི་འདི་ཏེ་ཆ་འཇོག་མ་གྲུབ་མ་འགྱོ་འདྲཝ་ཅིག་འབད་བ་ཅིན་ཏེ་དཀའ་ངལ་འདི་སེལ་ཐབས་མེདཔ་བཟུམ་ཅིག་སྦེ་མཇལཝ་མས་ཟེར་བའི་དྲི་བ་མས་པ་ལགས། ད་མ་གཞི་གི་ཏེ་ད་དེ་ཏེ་ང་བཅས་ར་རྩ་ཁྲིམས་ཆེན་པོ་གི་དགོངས་དོན་ནང་འབད་དེ་གི་ར་འབད་རུང་ཏེ་དེ་ནང་ལུ་ཏེ་འགན་ཁུར་དང་འགན་འཁྲི་འདུག་ཟེར་ཞུ་ནི་ལགས། ཚོགས་འདུ་གི་འགན་ཁུར་དང་འགན་འཁྲི་ག་ཅི་ཨིན་ན། ཚོགས་སྡེ་གི་འགན་ཁུར་དང་འགན་འཁྲི་ག་ཅི་ཨིན་ན་ཟེར། ད་འགན་ཁུར་དང་འགན་འཁྲི་འདི་འོངམ་ད་ལུ་སྟབས་བདེཝ་མ་བདེཝ་ཚུ་བཙུགསཔ་ད་ལུ་ད་གཡུས་ཁ་ལུ་འབད་དེ་གི་འབད་རུང་ཏེ་ང་བཅས་ར་སྟབས་མ་བདེ་མི་འདི་ཏེ་བཙུགས་ཏེ་གི་སྦེ་དེ་ནང་ཆ་གནས་མ་མཛདཔ་འདྲཝ་ཅིག་འབད་བ་ཅིན་ད་དེ་སྟབས་བདེཝ་དང་མ་བདེཝ་འདི་ཏེ་གལ་གནད་ཆེ་བའི་གི་ཏེ་སྟབས་བདེཝ་ཨིན་ན་མེན་ན། ཚབས་ཆེན་གྱི་སྟབས་བདེཝ་ཨིན་ན་མེན་ན། ཏེ་བལྟ་དགོཔ་འདི་ག་ནི་བ་ཁག་ཆེ་ཟེར་ཞུ་ནི་ལགས། ད་དེ་སྦེ་ཞུ་དགོ་མི་འདི་སྟབས་མ་བདེ་མི་འདི་ཏེ་རྒྱལ་ཁབ་དང་མི་སེར་ལུ་སྟབས་མ་བདེཝ་གི་དེམ་འདི་དེ་ནང་བཙུགས་དཔ་འདྲཝ་ཅིག་འབད་བ་ཅིན་ཏེ་ཚོགས་ཁང་ནང་བཙུགས་ཏེ་གི་སྦེ་ཏེ་གསུང་གྲོས་གནང་མི་སྐབས་འདི་ལུ་ཏེ་སྟབས་མ་བདེཝ་ངེས་ཏིག་ཨིནམ་འདྲཝ་ཅིག་འབད་བ་ཅིན་ཚབས་ཆེན་ཨིནམ་འདྲཝ་ཅིག་འབད་བ་ཅིན་གཞུང་ག་འབད་དེ་གི་ར་འབད་རུང་ཚོགས་སྡེ་གི་འཐུས་མི་ག་འབད་དེ་གི་ར་འབད་རུང་ངོས་ལེན་མི་འབད་དང་མི་བྱ་མནོ་བའི་དོགས་པ་མ་པ་ལས་ར་མེད། ཏེ་རྒྱལ་ཁབ་ཀྱི་སྟབས་བདེཝ་མ་བདེཝ་མས་ཟེར་མི་སེར་གྱི་སྟབས་བདེཝ་མ་བདེཝ་མས་ཟེར་ཟེར་ཞུ་ནི་ལགས། ལགས། ད་ཅི་ཁ་ཅིག་ཞུ་ཅི། ད་ནཱ་གིས་ད་རང་རྐྱང་གི་མ་པ་མནོ་བསམ་འབད་རུང་འདྲ། ཏེ་སྤྱིར་བཏང་ཁྱོད་ར་གི་ཉམས་མྱོང་གི་ཐོག་ལས་འབད་རུང་འདྲ་ཅིག་ལགས། ཏེ་མ་གཞི་གི་འདི་ནང་ལུ་རྒྱལ་ཡོངས་ཚོགས་སྡེ་ནང་ལུ་ཏེ་དེ་བཟུམ་མའི་གི་ཏེ་དང་འདོད་ཅན་གྱི་མི་ངོམ་སྦེ་འཐོན་འབདཝ་ད་ལུ་འདི་ཚུ་ནང་ལུ་ག་ར་ད་རང་གི་ཤེས་ཡོན་དེ་ལས་ཉམས་མྱོང་ཏེ་ལྕོགས་གྲུབ་འདི་རྐྱངམ་ཅིག་ལུ་རག་ལས་པ་ཅིན་འདི་གིས་ར་གྲུབ་འབྲས་ཅིག་ཐོན་ཚུགས་ག་ཟེར་ལགས། དེ་མེན་མི་ངོམ་རང་རང་སོ་སོ་ལུ་འདི་ནང་ལུ་ཀུན་སློང་གི་བསམ་པ་སེམས་ཀྱི་འདི་ཚུ་ཡང་ཁག་མི་ཆེ་ག་ཟེར་ལགས། ག་ར་ཤེས་ཡོན་གྱི་འདི་ལུ་ར་གཙོ་བཏོན་ཏེ་ར་འབད་རུང་འདི་གིས་གྲུབ་འབྲས་ཅིག་ཐོན་སྲིད་ག་ཟེར་མི་ཅིག་ལགས། ཏེ་བཀའ་དྲིན་ཆེ་ལགས། ཏེ་ད་འདི་གི་ཐད་ལུ་ལྷོདཔ་ད་ལུ་ཏེ་ང་བཅས་ར་དམངས་གཙོ་གི་ཏེ་རིང་ལུགས་ནང་ལུ་ཏེ་ད་ཚོགས་རྒྱན་ཏེ་ང་བཅས་ར་དབང་ཚད་ཧྲིལ་བུམ་མི་སེར་ལུ་གནང་སྟེ་གི་སྦེ་འདུག། ཏེ་ཚོགས་རྒྱན་བཙུགས་ནི་གི་དབང་ཚད་དང་ཐོབ་དབང་དང་ཁེ་དབང་འདི་ག་ར་མི་སེར་གྱི་ཕྱག་ལུ་འདུག་ཟེར་ཞུ་ནི་ལགས། ད་དེ་འབད་ནི་འདི་གིས་ད་མི་ངོམ་ང་དྲག་ང་ལྕོགས་ང་ར་ར་ཨིན་ཟེར་ང་གིས་ཞུ་རྩ་ལས་ར་མེད། རང་དབང་ཁེབ་རང་དབང་ལྕོགས་ལེ་ཤ་ཡོད་ཟེར་ཞུ་ནི་ལགས། ཨིན་དེ་ར་འབད་རུང་མི་མང་ལུ་ཏེ་ཕན་ཐོགས་ཡོད་ག་མེད་ག་བསམ་པ་དང་བསམ་བསྐྱེད། དང་པ་བསམ་པ་དང་བསམ་བསྐྱེད་ཨིན་པས། གཉིས་པ་ལུ་རྒྱལ་ཁབ་དང་གཞུང་གཉིས་ལུ་ཕན་ཐོགས་ག་མི་ཐོགས་དེ་ཚུ་གི་དེ་ཚུ་དེ་ཨིན་མས། གསུམ་པ་ལུ་ཏེ་ད་མི་ཚེ་གི་མཐའ་དོན་ལུ་ག་ཅི་འབད་ཚུགས་ག་ང་བཅས་ཀྱིས་ཨ་ནི་ཨིན་མས་ལགས། ད་དེ་འབདཝ་ད་ལུ་ད་ཁྲིམས་བཟོ་གི་ཚོགས་སྡེ་འདི་ནང་ལུ་ཁྲིམས་བཟོ་ས་གི་ཏེ་ས་གོ་འདི་ནང་ལུ་ཏེ་ད་ཤེས་ཚད་ཅིག་ཏེ་མེདཔ་འདྲཝ་ཅིག་འབད་བ་ཅིན་ལགས། ཤེས་ཚད་ཅིག་མེདཔ་འདྲཝ་ཅིག་འབད་བ་ཅིན་ཟ་སོ་མེད་པ་ཅིན་བཅུག་མི་ཚུགས་ཟེར་ཞུ་ནི་ལགས། དེ་འབད་ནི་འདི་གིས་ཤེས་ཚད་འདི་ཁག་ཆེ། ད་མི་ངོམ་ང་ར་བཟུམ་ཅིག་འབད་དེ་གི་འབདཝ་ད་ལུ་ཁྲིམས་བཟོ་ས་གི་ས་གོ་ཅིག་མས། ང་ར་ཁྲིམས་རྩོདཔ་ཅིག་ཨིན་མས་ཟེར་དེ་འབདཝ་ད་ལུ་ང་ལུ་བསམ་པ་དང་བསམ་བསྐྱེད་མེདཔ་རྩ་ལས་ར་མེན་ལགས། ང་ལུ་ཀུན་སློང་མེདཔ་རྩ་ལས་ར་མེན་ལགས། དེ་ཚུ་ག་ར་ང་ལུ་ཚང་ལགས། ཀུན་བཟང་ཤེས་ཡོན་ནི་ཚང་ལགས། ཕམ་གྱིས་བྱིན་མི་ཡོན་ཏན་འདི་དང་ཏེ་ཕྱི་ལས་བལྟ་སྟེ་གི་འོང་མི་དཔེ་ཆ་འདི་ཏེ་གཉིས་ཆ་ར་ཏེ་མི་ངོམ་རང་ལུ་ཚང་། དེ་འབད་ནི་འདི་གིས་ཏེ་ཚང་དེ་སྦེ་ཚངམ་ད་ལུ་ཏེ་མི་སེར་གྱིས་འབད་དེ་གི་ར་འབད་རུང་ཏེ་མཐར་ཐུག་ལུ་ཏེ་ཚོགས་རྒྱན་གྱི་ཐོབ་དབང་དང་ཁེ་དབང་ཁོང་ལུ་ཡོད་པ་ལས་བརྟེན་ཏེ་གི་སྦེ་མི་ངོམ་ཐུག་དགོ་པའི་གི་ཏེ་ག་ཐུག་དགོ་པས་ན་གུ་ཐུག་དགོ་པས་ན་དེ་གི་དབང་ཆ་འདི་ག་ར་མི་སེར་ལུ་མི་སེར་གྱིས་ཏེ་དེ་ལུ་གཟིགས་ཏེ་གི་སྦེ་ཐུག་ཟེར་མནོ་བའི་གི་རེ་བ་དང་རེ་འདུན་དེ་སྦེ་བསྐྱེད་དོ་ཟེར་ཞུ་ནི་ལགས། ལགས། ལགས། ད་འཕྲོ་མཐུད་དེ་ར་ཅིག་ལགས། ད་ཅི་ག་ཅི་སྨོ་ཟེར་བ་ཅིན་ཅིག་ནཱ་ཏེ་ཁྲིམས་ཀྱི་ནང་ལུ་ཤེས་ཡོན་སྦྱང་སྟེ་དེ་བཟུམ་སྦེ་གི་ཏེ་དེ་ནང་ལུ་ཏེ་ལག་ལེན་ཡང་ཏེ་ཁྲིམས་ཀྱི་ནང་ལུ་འཐབ་སྟེ་ཉམས་མྱོང་ཡང་ཏེ་ཁྲིམས་ཀྱི་ནང་ལུ་འབདཝ་ད་ཨ་ཙི་ཁྲིམས་ཀྱི་ནང་ལུ་གཙོ་བཏོན་འབད་བ་ཅིན་ཅིག་ནཱ་གི་ཁ་ཐུག་ལས་ལགས། ཏེ་ད་ལྟོ་གི་རིང་ཁར་ལུ་དེ་བཟུམ་མའི་གི་ཏེ་འཕྲལ་འཕྲལ་སྐབས་འདི་ནང་ལུ་ཏེ་ཁྲིམས་དོན་གྱི་འགོ་དཔོན་ཅིག་སྦེ་སྦེ་རོགས་ཀྱིས་བྱ་མི་གི་རོགས་ཀྱི་ཧོངས་ལས་བྱ་མི་སྦེ་ཁྲིམས་ཀྱི་འདུན་ས་ལུ་ཡང་འགྱོ་འགྱོཝ། ལ་ལུ་གི་དོན་ལུ་ཏེ་ཡི་གུ་འདི་ཚུ་ཡང་ཏེ་ཤེས་རིག་འདི་ཚུ་མ་འདྲཝ་ལེ་ཤ་ཅིག་ར་ནི་འདི་ནང་ལུ་ཏེ་བྲིས་ཏེ་གི་སྦེ་ཏེ་བྱིན་དགོཔ་ཐོན་ཐོན་འོང་། ཨ་ནི་འབདཝ་ད་ལུ་ཅིག་ད་ཅིག་ནཱ་གི་མི་མང་ལུ་ཞུ་དོ་འབདཝ་ད་ལུ་སྟབས་བདེ་མ་བདེཝ་ལེ་ཤ་ཡོདཔ་ད་ལུ་དེ་སྦེ་གི་སྤྱི་ཚོགས་དང་པ་གཉིས་པ་ད་ཨ་ནི་འབདཝ་ད་ལུ་རྒྱལ་ཡོངས་ཚོགས་སྡེ་གི་ཏེ་ཧ་ལམ་ད་ཚོགས་ཐེངས་20་དེ་ཅིག་དེ་ནང་ལུ་འབདཝ་ད་ལུ་ཏེ་ཁྲིམས་བཅའ་ཡིག་མ་འདྲཝ་དེ་བཟུམ་མའི་གི་སྒྲིག་གཞི་མ་འདྲཝ་ལེ་ཤ་ཅིག་ནང་ར་གསུང་གྲོས་འདི་མང་རབས་ཅིག་གནང་འབདཝ་ད་ལུ་དེ་ནང་ལུ་སྟབས་བདེཝ་མ་བདེཝ་འཛོལ་བཅའཝ་རེ་ཏེ་ག་ཁྲིམས་སྐྱེ་ས་སྐྱེ་གི་ཁྲིམས་སྟབས་མ་བདེཝ་སྦོམ་ཤོས་ཅིག་འདི་ག་འདི་ལུ་ཨ་ཙི་ཙི་ཏེ་འདི་ནང་ལུ་ཏེ་འདི་མི་བཏུབ་པས། འདི་ནང་ལུ་གསུང་གྲོས་གནང་ད་ཡང་མ་བཏུབ། ཏེ་ཆ་འཇོག་གནང་ད་ཡང་མ་བཏུབ་ཟེར་མི་གི་ག་བཟུམ་འདི་ད་དཔེ་ཅིག་དྲག་སྟེ་སྦེ་ནཱ་གི་མི་མང་ལུ་ཞུ་ད་པ་ཅིན་ལགས། ད་དེ་གི་ཐད་དུ་ལུ་ཞུ་དགོཔ་ཅིག་འབད་བ་ཅིན་ཏེ་ད་ང་བཅས་ར་བསྐྱར་ཞིབ་འབད་བའི་ནམ་དུས་འདི་ལུ་ཏེ་ད་ས་ལས་བརྟེན་པའི་གི་སྟབས་བདེཝ་མ་བདེཝ་བཙན་གཡོག་ཟེར་ད་ང་བཅས་ར་རེཔ་ཟེར་ཞུཝ་མས་ལགས། དེ་ལས་བརྟེན་པའི་གི་སྟབས་བདེཝ་མ་བདེཝ་བརྙས་བཅོས་མས་ལགས། དེ་ནང་ལུ་སྟབས་བདེཝ་མ་བདེཝ་འདི་འདུག་ཟེར་ཞུ་ནི་ལགས། ད་སྟབས་བདེཝ་མ་བདེཝ་འདི་ག་དེ་སྦེ་ཐོན་ཏེ་ག་དེ་སྦེ་ཐོན་ནུག་ཟེར་བ་ཅིན་ཏེ་ད་ལོ་ན་མ་སྨིན་པ་ཅིག་དང་ཏེ་ལོ་ན་མ་སྨིན་པ་གི་བུ་ཚུ་ཅིག་དང་ཏེ་ལོ་ན་ལང་མི་གི་བུམོ་ཅིག་གཉེན་རྐྱབ་མས་ལགས། ད་དཔེ་སྦེ་ཞུ་ཡི་ལགས། ཏེ་གཉེན་རྐྱབ་མས། ད་གཉེན་རྐྱབ་མས་མས་ལགས། དང་པ་ར་ཁོང་ར་དགའ་མཐུན་གྱི་ཐོག་ལས་སྦེ་གཅིག་ཁར་སྡོད། དེ་ཅིག་གི་བར་ན་ལུ་ཏེ་ད་བུམོ་འདི་ཏེ་ད་ལོ་ན་ལང་སོ་ནུག། དེ་འབདཝ་ད་ལུ་མོ་ལུ་གཟུགས་ཁ་ལུ་སྟབས་བདེཝ་མ་བདེཝ་ཐོན་སོ་ནུག་ལགས། ད་སྟབས་བདེཝ་མ་བདེཝ་ཐོན་སོ་ནུག། ད་སྟབས་བདེཝ་མ་བདེཝ་ཐོན་པའི་གི་མཐའ་མ་ལུ་ཏེ་ད་སྟབས་བདེཝ་མ་བདེཝ་ཟེར་སླབ་སྟེ་གི་ར་འབད་རུང་ད་ཁོང་ར་ཏེ་ད་ཨ་ལུ་ཅིག་གི་དེ་མས། ཏེ་དེ་སྦེ་བྱ་སྟབས་མ་བདེཝ་ཐོན་ཏེ་གི་སྦེ་ད་ཨ་ལུ་ཅིག་དེ་སྦེ་ཐོན་འབདཝ་ད་ལུ་ཏེ་ད་བུ་ཚུ་འདི་གིས་ཏེ་ཁྱིམ་ནང་ལུ་གཞུང་འབད་མ་བཏུབ་པས། ཏེ་ཁོང་ར་དགའ་མཐུན་གྱི་ཐོག་ལས་དང་པ་དགའ་མཐུན་གྱི་ཐོག་ལས་སྡོད་སྡོདཔ་མས། དེ་འབདཝ་ད་ལུ་གཞུང་འབད་མ་བཏུབ་པས་ལགས། ཏེ་གཞུང་འབད་མ་བཏུབ་པས། ཏེ་ཕྱི་ཁ་ལས་ཕར་འགྱོ་སྟེ་གི་སྦེ་ཏེ་ག་རྔམ་སྦེ་དེ་སྦེ་སྡོདཔ་ད་ལུ་ཏེ་ད་བུམོ་འདི་གིས་ཉན་མི་བཏུབ་པས་ལགས། ད་བུམོ་འདི་གིས་ཁྱིམ་ནང་འོང་དགོ་ཟེར་ལགས། ཏེ་ད་བུ་ཚུ་འདི་གིས་འོང་མི་བཏུབ་པས། ཁྲིམས་ཀྱི་འདུན་ས་ལུ་རྩོད་གཞི་བཙུགས་དགོཔ་བྱུངམ་མས་ཟེར་ཞུ་ནི་ལགས། ཁྲིམས་ཀྱི་འདུན་སར་རྩོད་གཞི་བཙུགསཔ་ད་ལུ་བུམོ་འདི་གིས་བཙུགསཔ་མས། ད་བུམོ་འདི་གིས་རྩོད་གཞི་འདི་བཙུགསཔ་མས། རྨགཔ་འདི་གིས་གཞུང་འབད་མ་བཏུབ་ཟེར། ད་རྩོད་གཞི་འདི་བཙུགསཔ་ད་ལུ་བུ་འདི་མའི་ནར་ཡར་སོ་ཡི་ལགས། ད་ལོ་ན་མ་སྨིན་པ་ཡར་སོ་ཡི་ལགས། ད་ལོ་ན་མ་སྨིན་པ་ཨིན་པས་ཟེར་ག་ལས་ཏེ་ལོ་འདི་རྩོད་གཞི་འདི་བཏོན་ཏེ་གི་སྦེ་ཏེ་ལོ་ན་ལངམ་ད་ལུ་བཙུགས་ནི་ན་མ་བཙུགས་ནི་ན་ད་ང་ཞུ་ནི་མེད་ལགས། ཏེ་དེ་རྩོད་གཞི་འདི་ཁྲིམས་ཀྱི་འདུན་ས་ལུ་བཏོན་དགོ་པས། དེ་བཟུམ་གྱི་སྟབས་བདེཝ་མ་བདེཝ་གཉེན་འབྲེལ་གྱི་ཐད་ཁར་ལུ་འབད་བ་ཅིན་དེ་བཟུམ་གྱི་སྟབས་བདེཝ་མ་བདེཝ་ཏེ་མི་ཚེ་ལུ་བརྡབ་གསིག་སྦོམ་སྦེ་ར་རྐྱབ་སྟེ་ཡོད་ཟེར། དེ་བཟུམ་ཚུ་ཡང་ཏེ་ང་བཅས་ར་གཉེན་ཁྲིམས་ཀྱི་ཏེ་དགོངས་དོན་ནང་ལུ་མས། དེ་ཚུ་ཡང་དུམ་གྲ་ཅིག་བསྐྱར་ཞིབ་དང་དེ་ཚུ་འབད་དེ་གི་སྦེ་འབད་མི་དགོ་ག་ཟེར་ཏེ་ཞུ་ནི་ལགས། ལགས། ད་འདི་མནོ་བསམ་ལེགས་ཤོམ་ཅིག་མས་ལགས། དེ་འབདཝ་ད་ལུ་ད་ཅི་དག་ཅིག་གི་ནང་ལུ་འབད་བ་ཅིན་ད་རེས་གཉེན་ཁྲིམས་ཀྱི་ནང་ལུ་ཡང་སྟབས་བདེ་མ་བདེཝ་ལེ་ཤ་ཡོད་པའི་གི་སྐོར་ལས་ཨིན། ད་ཅི་ག་དེམ་ཅིག་སྦེ་ལགས། ཏེ་ནཱ་ད་ལྟོ་དང་འདོད་ཅན་གྱི་མི་ངོམ་ཅིག་སྦེ་འཐོན། ཏེ་སྤུ་ན་ཁ་རྫོང་ཁག་ནང་ལས་བཙག་འཐུ་གྲུབ་སྟེ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་དེ་བ་ལྷག་སྟེ་གི་སྦེ་སྤྱིར་བཏང་རྒྱལ་ཁབ་དང་ཏེ་དེ་ལས་ལྷག་སྟེ་གི་སྦེ་ང་བཅས་ར་མི་སྡེ་ཏེ་མི་སེར་ཡོངས་ལུ་ཕན་ཐོགས་པའི་གི་ཏེ་ཁྲིམས་ཅིག་གསར་རྩོམ་འབད་དགོཔ་ཅིག་འདུག་ག་ལགས། ཡོདཔ་འདྲཝ་ཅིག་འབད་བ་ཅིན་ག་བཟུམ་ཅིག་འབད་དགོཔ་འདུག་ག་ཟེར་མི་ཅིག་ད་ལགས། ད་མ་གཞི་ད་ཏེ་བཀའ་དྲིན་ཆེ་ལགས། དྲི་བ་བཀོད་གནང་མི་འདི་ལུ་ལགས། ཏེ་མ་གཞི་ཏེ་ད་ང་བཅས་ར་རྒྱལ་ཁབ་འདི་ཏེ་ཆུང་ཀུ་ཅིག་ལས་བརྒལ་མེད་དེ་གི་ར་འབད་རུང་དེ་ནང་ལུ་ཁྲིམས་འདྲ་མིན་སྣ་ཚོགས་ཏེ་གནམ་མེད་ས་མེད་བརྩམས་ཏེ་གི་སྦེ་འདུག་ཟེར་ཞུ་ནི་ལགས། དེ་འབད་ནི་འདི་གིས་ཁྲིམས་ལོགས་སུ་སྦེ་བརྩམ་དགོཔ་མིན་ནུག་ཟེར། ཏེ་ད་མ་གཞི་གི་ཏེ་ད་རྒྱལ་ཁབ་ཀྱི་ཏེ་དུས་ཀྱི་འགྱུར་བ་ཡར་རྒྱས་ཀྱི་འགྱུར་བ་དང་འཁྲིལཝ་ད་ལུ་འདི་ཏེ་ཐོན་འོང་ག་ཡང་མི་ཤེས། ཏེ་ད་ལྟོ་གི་སྐབས་སུ་བབ་པ་ནང་ལུ་འདི་ཁྲིམས་ཏེ་གསརཔ་བརྩམ་དགོཔ་ད་དེ་སྦེ་ང་ར་གིས་མི་མཇལ་ཟེར་ཞུ་ནི་ལགས། ཏེ་ཡོད་མི་འདི་དག་བཅོས་སྦེ་ལེགས་བཅོས་སྦེ་འཕྲི་སྣོན་འབད་དེ་གི་སྦེ་འབད་བ་ཅིན་ཏེ་དེ་མི་དྲག་ག་ཟེར་མི་འདི་ཏེ་ང་ར་གིས་དེ་སྦེ་ར་མནོ་དོ་ཟེར་ཞུ་ནི་ལགས། ལགས། ད་མ་གཞི་གི་ད་རེས་ཏེ་ནཱ་ད་ང་བཅས་ཀྱི་དང་འདོད་ཅན་གྱི་མི་ངོམ་གྱི་ཐོག་ལས་སྦེ་ད་དྲི་ལན་གྱི་ལས་རིམ་འདི་དེ་སྦེ་ར་ཕུལ་དོ། ཨིན་ཏེ་ར་འབད་རུང་མང་ཤོས་ཅིག་གིས་ད་དེ་བཟུམ་མའི་གི་ད་ཁྲིམས་ཀྱི་སྐོར་ལས་ར་ཏེ་ཨ་ཙི་ཤུགས་བསྟན་འགྱོཝ་འབདཝ་ད་ལུ་ད་ང་བཅས་ར་གི་དྲང་དཔོན་ཅིག་མེན་ན་ཟེར་གྱི་ཐུགས་བཞེད་གནང་འོང་། དེ་མེན། དེ་འབདཝ་ད་ལུ་ད་གལ་ཆེ་དེ་ནང་ལུ་ཤེས་ཡོན་རིག་པ་ཉམས་མྱོང་ཚུ་ག་ར་དེ་ལས་བརྟེན་ཏེ་ཡོདཔ་ལུ་བརྟེན་ཏེ་གི་སྦེ་ད་ང་བཅས་རྒྱལ་ཡོངས་ཚོགས་སྡེ་ད་དེ་ཡང་ཏེ་ཁྲིམས་བཟོ་དང་བསྐྱར་ཞིབ་ཀྱི་ཏེ་ཚོགས་ཁང་ཅིག་ཨིནམ་ལས་བརྟེན་ཏེ་གི་སྦེ་དེ་ནང་ལུ་ཨ་ཙི་དུམ་གྲ་ཅིག་གཙོ་བཏོན་དགོ་མི་འདི་དེ་ལས་བརྟེན་ཏེ་གི་སྦེ་ཨིན་ཞུ་ནི་ལགས། ད་ཅི་ད་ནཱ་གི་ཁ་ཐུག་ལས་ལགས། ད་ང་བཅས་ར་གི་རྒྱལ་ཡོངས་ཚོགས་སྡེ་འདི་ནང་ལུ་བསྐྱར་ཞིབ་ཀྱི་ཚོགས་ཁང་ཅིག་འབདཝ་ད་ལུ་ད་དེ་སྦེ་གི་རོགས་འཐུས་མི་འདི་ཚུ་གིས་བསྐྱར་ཞིབ་ལོ་ལྟར་ཡང་བར་མཚམས་ནང་ལས་སྦེ་ད་དཔེ་འབད་བ་ཅིན་ལྟ་བཤལ་གྱི་ནང་ད་ཤེས་རིག་གི་སྲིད་བྱུས་ནང་ལས་ཕར་དེ་བཟུམ་མའི་གི་ད་ལེ་ཤ་ཅིག་ར་བསྐྱར་ཞིབ་འབད་དེ་གི་སྦེ་ཏེ་འདི་ནང་ལུ་སྙན་ཞུ་ཚུ་ཕུལ། ཏེ་འདི་ནང་སྙན་ཞུ་གི་རྒྱབ་སྣོན་དང་འདི་ཚུ་ག་ར་ཏེ་གཞུང་འབྲེལ་བ་ཡོད་པའི་ལྷན་ཁག་དང་གཞུང་ལུ་ཏེ་འདི་ཚུ་ཕུལ་སྲོལ་འདུག། ད་ནཱ་གི་ཁ་ཐུག་ལས་འབད་རུང་ད་ལྷག་པར་དུ་དེ་ལས་ལྷག་སྟེ་གནད་དོན་ཁག་ཆེ་ཏོག་ཏོ་རྒྱལ་ཁབ་དང་མི་སེར་ལུ་ཕན་པའི་གི་ཏེ་དོན་ཚན་ག་བཟུམ་ཅིག་འབད་བ་ཅིན་ཏེ་ཐད་ཀར་དུ་ཏེ་བར་འཛུལ་འབད་དེ་གི་སྦེ་ བསྐྱར་ཞིབ་འབད་དགོ་པའི་གི་ཅིག་ག་ཅི་མཇལ་ཡི་ག་ཟེར་མས་ལགས། ད་འབྲུག་རྒྱལ་ཁབ་ནང་ལུ་སྟབས་མ་བདེཝ་དཀའ་ངལ་འདི་ལེ་ཤ་ཅིག་ར་འདུག་མ་པ། ད་ལགས་སོ་ལགས། བཀའ་དྲིན་ཆེ། ཏེ་མ་གཞི་ནཱ་གིས་གསུངས་དོ་བཟུམ་སྦེ་ར་ཨིན། ཏེ་ད་སྟབས་བདེཝ་མ་བདེཝ་འདི་ལེ་ཤ་འདུག་ཟེར་ཞུ་ནི་ལགས། ཏེ་སྟབས་བདེཝ་མ་བདེཝ་ཟེརཝ་ད་ལུ་ཏེ་ད་སྟབས་བདེཝ་མ་བདེཝ་འདི་ག་ཅི་ཨིན་ན་ཟེར་མི་འདི་ཨིན་མས་ལགས། ཏེ་ད་ན་གཞོན་ལཱ་གཡོག་མ་ཐོབ་པའི་དཀའ་ངལ་འདུག་ལགས། ད་དང་པ་འདི་ཨིན་མས། ཏེ་དེ་ནང་དེ་ཉིད་ལས་དང་པ་ན་གཞོན་ལཱ་གཡོག་མ་ཐོབ་པའི་གི་དཀའ་ངལ། དེ་གཉིས་པ་ལུ་མི་སྟོབས་མ་ལང་པའི་དཀའ་ངལ་ཏེ་སྦོམ་སྦེ་འདུག་ཟེར་ཞུ་ནི་ལགས་རྒྱལ་ཁབ་ནང་ལུ། ཏེ་ད་ན་གཞོན་ལཱ་གཡོག་མ་ཐོབ་པའི་དཀའ་ངལ་ཏེ་ད་སེལ་དགོཔ་ག་ནི་བ་ཁག་ཆེ། ད་ན་གཞོན་ལཱ་གཡོག་མ་ཐོབ་པའི་དཀའ་ངལ་འདི་སེལ་དགོཔ་འདྲཝ་ཅིག་འབད་བ་ཅིན་གཞི་ག་ཅི་ལུ་བཞག་སྟེ་གི་སྦེ་སེལ་དགོ་ག་ཟེར་མི་འདི་ཏེ་དྲི་བ་ཨིན་མས་ཟེར་ཞུ་ནི་ལགས། ང་བཅས་ར་ཏེ་མ་གཞི་གི་འདས་པའི་གི་གཞུང་དང་ད་རེས་ཀྱི་གཞུང་གིས་མི་མཛེས་པ་དང་མི་བྱ་ཟེར་ཞུ་རྩ་ལས་ར་མེད། མཛེསཔ་དང་མཛེསཔ་བཞིན་དུ་ར་འདུག་ཟེར་ཞུ་ནི་ལགས། ཨིན་དེ་ར་འབད་རུང་མི་ངོམ་རང་གིས་དུམ་གྲ་ཅིག་ཏེ་དེ་སྦེ་བལྟཝ་ད་ལུ་ཏེ་ཤེས་རིག་ང་བཅས་ར་གི་ཤེས་རིག་ནང་ལུ་ཏེ་ཤེས་རིག་གི་སྲིད་བྱུས་འདི་ཏེ་དུམ་གྲ་ཅིག་ཏེ་ལེགས་བཅོས་དང་དྲག་བཅོས་འབད་མི་དགོ་ག་ཟེར་མི་ཅིག་ཏེ་རང་ལུ་དེ་སྦེ་ཤར་དོ་ཟེར་ཞུ་ནི་ལགས། དེ་སྦེ་ཞུ་དགོ་མི་འདི་ད་ཤེས་རིག་ནང་ལུ་ད་ན་གཞོན་ཆ་ཁྱབ་ཏེ་ལོ་རིམ་ཆ་ར་ཏེ་ཡོདཔ་ཅིག་སྟོང་ཕྲག་ལྔ་ལྔ་དྲུག་དྲུག་བདུན་བདུན་བརྒྱད་བརྒྱད་ཏེ་མར་ལས་མཐར་འཁྱོལ་ཏེ་གི་སྦེ་ནཱ་ལྷོདཔ་མས་ལགས། ལྷོདཔ་ད་ལུ་ལགཔ་ཅིག་མ་ཚུགས་པའི་དཀའ་ངལ་སྦོམ་འདུག་ཟེར་ཞུ་ནི་ལགས། ད་དེ་འབདཝ་ད་ལུ་ན་གཞོན་ཚུ་དཔེ་ཆ་ལྟ་བར་འགྱོཝ་མས། དཔེ་ཆ་ལྟ་བར་འགྱོ་སྟེ་གི་སྦེ་ལོག་འགྱོ་མི་གི་ནམ་དུས་འདི་ལུ་ཁོང་གི་ནང་ལུ་ཁོང་ར་གི་ཤེས་ཚད་དང་ལཱ་འདི་འཛོལ་ས་གི་ལཱ་འདི་འཚོལ་ས་གི་ལཱ་འདི་གཉིས་ཏེ་རྒྱབ་འགལ་ཨིན་མས་ཟེར་ཞུ་ནི་ལགས། མིས་མེཆ་ཨིན་མས་ཟེར་ཞུ་ནི་ལགས། Mismatch of skills ཟེར་ཞུ་ནི་ལགས། དེ་འབདཝ་ད་ལུ་ད་རྒྱབ་འགལ་ཨིན་མས། ཏེ་ད་དཔེ་འབད་བ་ཅིན་ནཱ་ང་བཅས་ར་གི་གསོ་བའི་ཁ་ཐུག་ལུ་འབད་བ་ཅིན་ལགས། ཏེ་ད་སྨན་ཁང་ནང་ལུ་མེན་གསོ་བའི་ཁ་ཐུག་གསོ་བའི་ནང་ལུ་ཏེ་ཌོག་ཊར་དང་དེ་ཚུ་མ་ལང་མི་གི་དྲུང་འཚོ་དང་དེ་ཚུ་མ་ལང་མི་གི་དཀའ་ངལ་སྦོམ་འདུག་ལགས། ཏེ་ཨ་ལུ་ཚུ་དཔེ་ཆ་ཆུ་ལོ་གཅིག་གི་ཧོང་ལས་ཕར་བལྟ་འགྱོ་དོ་ལགས། ས་གོ་ཡོད་མི་འདི་ཏེ་ལོ་ཆ་གཅིག་ཧོང་ལས་ཕར་དེ་སྦེ་འདུག་ཟེར་ཞུ་ནི་ལགས། དེ་འབད་ནི་འདི་གིས་གཞུང་གིས་འབད་དེ་གི་ར་འབད་རུང་ཏེ་ན་གཞོན་ཚུ་ཏེ་ལཱ་གཡོག་མེད་པའི་དཀའ་ངལ་འདི་སེལ་དགོཔ་འདྲཝ་ཅིག་འབད་བ་ཅིན་འགོ་དང་འགོ་ལས་ར་ཏེ་ནཱ་ལས་མར་དཔེ་ཆ་ལྟ་བར་འགྱོ་བའི་སྐབས་འདི་ལུ་དཔེ་ཆ་གི་ཆོས་ཚན་ག་ཅི་བཟུམ་ལྟ་ནི་ན་ག་ཅི་བཟུམ་ལྟ་ནི་ན་རྒྱལ་ཁབ་ཀྱི་གནས་སྟངས་ནང་ལུ་ཏེ་ལཱ་གཡོག་གི་ས་གོ་གི་ཏེ་ཤེས་ཡོན་ག་ཏེ་ཕར་འདུག་ག་དེ་ཚུ་བསླབ་སྟོན་དང་དེ་ཚུ་འབད་དེ་གི་སྦེ་ཏེ་དེ་སྦེ་འབད་དགོཔ་ག་ནི་བ་ཁག་ཆེ་ཟེར་ཞུ་ནི་ལགས། ལགས། ཏེ་དེ་ཚུ་གི་ས་གོ་ནང་ཕར་ཏེ་དུམ་གྲ་ཅིག་ཏེ་ད་གཞུང་གིས་འབད་དེ་འབད་རུང་གཟིགས་དགོཔ་འདུག་ཟེར་ལགས། ལགས། ད་མ་པ་འདི་གནམ་མེད་ས་མེད་ལེགས་ཤོམ་ཅིག་མས་ལགས། ད་མང་ཤོས་ཅིག་མ་པ་ད་དེ་སྦེ་གི་སྤྱི་ཚོགས་དང་པ་འབད་རུང་འདྲ་སྤྱི་ཚོགས་གཉིས་པ་ནང་ལུ་འབད་རུང་འདྲ་ཤེས་རིག་གི་སྲིད་བྱུས་དང་ལམ་ལུགས་ཀྱི་སྐོར་ལས་ཏེ་ནཱ་ལུ་ཏེ་གནས་ཚུལ་ཏེ་ཀུན་གསལ་ནང་འབད་རུང་རྒྱང་མཐོང་ནང་འབད་རུང་ཏེ་རྩོད་བསྡུར་ནང་འབད་རུང་ཏེ་ཡ་འདི་ནང་ལུ་ཏེ་གྲོས་བསྡུར་ཚུ་ལེ་ཤ་སྦེ་ར་བྱུང་ཅི། ཨིན་དེ་ར་འབད་རུང་ཅིག་ད་ལྟོ་ནཱ་གིས་ཞུ་དོ་བཟུམ་འབད་བ་ཅིན་ཤེས་རིག་གི་སྲིད་བྱུས་ལམ་ལུགས་འདི་ར་ཏེ་བསྒྱུར་བཅོས་འབད་དོ་འབད་བ་ཅིན་ཏེ་ལཱ་གཡོག་གི་དཀའ་ངལ་འདི་སེལ་ཚུགས་ཟེར་བའི་གི་དེ་སྦེ་ཞུ་གནང་སྟེ། དེ་འབདཝ་ད་འདི་གཅིག་གིས་ཐད་རི་བ་རི་གི་འབྲུག་རྒྱལ་ཁབ་ནང་ལུ་ད་ལཱ་གཡོག་གི་དཀའ་ངལ་འདི་སེལ་ཚུགས་ག་ཟེར་ལགས། དེ་ལས་ལྷག་སྟེ་གི་སྦེ་གཞན་མི་གི་ལས་སྡེ་སྲིད་བྱུས་ལམ་ལུགས་ཏེ་བར་འཛུལ་འབད་དགོཔ་ཅིག་གཞན་མི་གནས་སྟངས་ཅིག་མ་མཐོང་ག་ཟེར་ལགས། ད་དཔེར་ན་གི་དྲུང་འཚོ་བཞག་པའི་མི་དྲུང་འཚོ་ཁེ་རི་ཅིག་གིས་ཏེ་འདི་ཤེས་ཚད་ཅིག་དང་ལཱ་གཡོག་ཅིག་འབདཝ་ད་འདི་ནང་ག་ར་གིས་ར་འདི་ནང་ད་སྦེ་ང་བཅས་ཀྱི་གོང་དུ་ག་ར་ཏེ་ཅིག་ནང་བཙུགས་བཞག་དོ་བཟུམ་སྦེ་གི་དེ་གིས་ཡང་འགྱོ་བཏུབ་ག་ཟེར་མི་ཅིག་ལགས། བཀའ་དྲིན་ཆེ་ལགས། ཏེ་མ་པ་ནཱ་གིས་གསུངས་དོ་བཟུམ་སྦེ་ར་ཨིན་ལགས། ཏེ་ད་ང་ར་དཔེ་སྦེ་ཞུ་ཞུཝ་ཨིན་ལགས། ཏེ་མ་གཞི་གིས་ཏེ་ད་ང་བཅས་ར་སོ་ནམ་སྒེར་སྡེ་གི་ལས་སྡེ་ཚུ་ཏེ་གོང་འཕེལ་གཏང་དགོཔ་ག་ནི་བ་ཁག་ཆེ་ཟེར་ཞུ་ནི་ལགས། ཏེ་ད་ནཱ་གིས་གསུངས་དོ་བཟུམ་སྦེ་ཏེ་ད་བྱ་མི་སྒོང་རྡོག་འདི་ག་ར་ཅིག་ནང་བཙུགསཔ་འདྲཝ་ཅིག་འབད་བ་ཅིན་ཏེ་ནཱ་ལོ་ཆ་གཅིག་ཧོང་ལུ་ཏེ་མེད་པའི་གི་དེ་སྦེ་ཏེ་ཨིན་པས། དེ་འབདཝ་ད་ལུ་ཏེ་ད་ཁག་འདི་ཆེ། ཏེ་ད་མ་ང་ར་ད་ཅི་འདི་དཔེ་སྦེ་ཞུ་ཡི་ལགས། ཏེ་ད་ལྟོ་ཏེ་ཁར་ལྷོདཔ་ད་ལུ་མ་གཞི་གིས་ཏེ་ད་གཞན་མི་ཚུ་ད་ག་ར་ཡར་སྨན་ཁང་ནང་བཙུགས་ནི་ཨིན་ན་ཟེར་བ་ཅིན་ཏེ་མེན་ཟེར་ཞུ་ནི་ལགས། དེ་བཟུམ་སྦེ་ར་ཏེ་ད་སྒེར་སྡེ་གོང་འཕེལ་གཏང་དགོཔ་འདུག་ལགས། ཏེ་ང་བཅས་ར་སོ་ནམ་ལུ་བརྟེན་ཏེ་གི་སྦེ་ཏེ་འོང་འབབ་དང་དེ་ཚུ་འབོར་ཆེ་ཏོག་ཏོ་སྦེ་བཟོ་ཚུགས་པའི་གི་ཏེ་གནས་སྟངས་ལུ་ལྷོད་དེ་གི་སྦེ་འདུག་ལགས། ཏེ་དེ་སྦེ་ཞུ་དགོ་མི་འདི་ཏེ་མ་གཞི་གིས་རོགས་གཞུང་གིས་མཛདཔ་དང་མཛདཔ་བཞིན་དུ་འདུག། ཏེ་སོ་ནམ་གྱི་ཐད་ཁར་ལུ་འབད་བ་ཅིན་ཏེ་ད་པ་ཝར་ཊི་ལར་དང་དེ་ཚུ་གནང་སྟེ་གི་སྦེ་འདུག་ལགས། ཏེ་མེ་ཐག་དང་དེ་ཚུ་ཡང་གནང་སྟེ་གི་སྦེ་འདུག། ཏེ་ད་དེ་འབད་ནི་གི་དེ་ཚུ་གནང་སྟེ་གི་སྦེ་མཐུན་རྐྱེན་ཚུ་ཏེ་ལོ་གཅིག་བ་ལོ་གཅིག་ཏེ་སྟབས་གཅིག་གུ་འདི་ཏེ་འབད་མི་ཚུགས་ཟེར་ཞུ་ནི་ལགས། ཏེ་དེ་འབད་ནི་འདི་གིས་ཏེ་ལོ་གཅིག་ནང་ལུ་ཏེ་ད་པ་ཝར་ཊི་ལར་ཏེ་སྐབས་ཏེ་ད་ཁོང་ར་གིས་ཏེ་པ་ཝར་ཊི་ལར་ལོ་མེ་ཐག་ལོ་ཏེ་མཐུན་རྐྱེན་འདི་ཏེ་ཚང་ཏོག་ཏོ་སྦེ་ཏེ་འགྲུལ་སྐྱོད་བཏང་འགྱོ་ནི་མས་པ་ལགས། ཏེ་ཨ་ནི་འབདཝ་ད་ལུ་ཏེ་སོ་ནམ་ཞིང་ལཱ་ལུ་བརྟེན་ཏེ་གི་སྦེ་ཏེ་མི་སེར་ཚུ་ད་ན་གཞོན་ལཱ་གཡོག་མ་ཐོབ་མི་ཚུ་ཡང་ཏེ་ལོག་སོ་ནམ་ནང་ལོག་ནི་གི་ཉེན་ཁ་ཏེ་ལོག་ཐོན་འོང་ཟེར་ཞུ་ནི་ལགས། ལགས། དེ་འབད་ནི་འདི་གིས་ཏེ་སོ་ནམ་ཞིང་ལཱ་ ཏེ་སོ་ནམ་གྱི་ལཱ་ག་ཅི་ར་འབད་དེ་གི་ར་འབད་རུང་ཏེ་ད་ནངས་པ་ཨ་ཞེ་ཏེ་ང་བཅས་ར་འབད་བ་ཨ་ཞེ་ཚེ་རིང་པདྨ་དབང་ཕྱུག་མཆོག་གིས་ཏེ་ད་ང་བཅས་ར་གི་ལྟ་བཤལ་གྱི་ལས་སྡེ་ཚུ་ག་དེ་སྦེ་ཏེ་ཡར་རྒྱས་གཏང་དགོཔ་ཨིན་ན། ཏེ་ད་ཧོམ་སི་ཊེ་ལོ་ཏེ་ཚེམ་ཁང་ཏེ་མཐའ་ཟུར་གྱི་ས་གོ་ནང་ཕར་དེ་སྦེ་བཙུགས་ཏེ་གི་སྦེ་འདུག་ལགས། ཏེ་ན་གཞོན་ཚུ་ལུ་ཏེ་ལཱ་གི་གོ་སྐབས་དང་དེ་ཚུ་ཨིན་མས། ད་ན་གཞོན་ཚུ་ལཱ་དང་ལཱ་གི་གོ་སྐབས་ཚུ་དེ་སྦེ་སྤྲོད་དཔ་འདྲཝ་ཅིག་འབད་བ་ཅིན་དང་པ་ཏེ་སོ་ནམ་གྱི་ནང་ལུ་ཤུགས་བཏོན་ཏེ་གི་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ལགས། ད་སོ་ནམ་ལུ་ཤུགས་བཏོན་ཏེ་གི་སྦེ་དེ་སྦེ་ན་གཞོན་ཚུ་ལུ་དེ་སྦེ་མཐུན་རྐྱེན་ཚང་ཏོག་ཏོ་སྦེ་སྤྲོད་དེ་གི་སྦེ་ཏེ་ན་གཞོན་ཚུ་ག་ར་ལོག་པ་ཅིན་དང་པ་ན་གཞོན་ལཱ་གཡོག་མ་ཐོབ་པའི་དཀའ་ངལ་སེལ་ཚུགས་ཟེར་ཞུ་ནི་ལགས། གཉིས་པ་ལུ་དཔལ་འབྱོར་ལུ་ཏེ་ཕན་ཐབས་ཡོད་ཟེར་ཞུ་ནི་ལགས། ལགས། བཀའ་དྲིན་ཆེ། གནམ་མེད་ས་མེད་དུས་ཚོད་མིན་འདུག་ལགས། ད་ཅིག་དྲི་བ་ཅིག་འདི་ལགས། ང་ག་ར་ལུ་ཞུ་དོ་ལགས། ཅིག་མ་གཞི་གི་ནཱ་གི་ཏེ་ད་ཅིག་ཤེས་ཡོན་ཉམས་མྱོང་དེ་བཟུམ་མའི་གི་ཀུན་སློང་ཀུན་སྤྱོད་བསམ་པ་སེམས་ཀྱི་སྐོར་ལས་ཏེ་ག་ར་མི་མང་ལུ་ཞུ་དེས། ཨིན་དེ་ར་འབད་རུང་སྤྱིར་བཏང་མི་མང་ཡོངས་ཀྱི་ཏེ་སེམས་ཁ་ལུ་ཏེ་ཚོར་སྣང་འདི་ག་དེ་སྦེ་བྱུང་དོ་གོ། དོགས་པ་འདི་ག་དེ་སྦེ་བྱུང་དོ་གོ་ཟེར་བ་ཅིན་དེ་བཟུམ་མའི་གི་བཙག་འཐུ་ནང་ལུ་གྲལ་གཏོགས་འབད་མི་འདི་ག་ར་ཐོབ་རིམ་པ་ཐོབ་གོ་ས་ལུ་བལྟ་སྟེ་གི་མེན་ན་ཟེར་ཏེ། དེ་ཡང་ག་ཅི་སྨོ་ཟེར་བ་ཅིན་སྤྱི་ཚོགས་དང་པ་མཇུག་བསྡུ་གཉིས་པ་མཇུག་བསྡུ་དེ་ནང་ལུ་ཏེ་ཧེ་མ་འདི་ཏེ་ལགས་སོ་སྐུ་མཁྱེན་ར་ཟེར་སླབ། འདི་འབད་ནི་དང་འདི་མཛད་ནི་ཟེར་ར་སླབ། མཐའ་མཇུག་ཁར་ལྷོདཔ་ད་ཁ་ཆེ་བླམ་ཆེ་བླམ་རང་ཆེ་ཟེར་མཇུག་མཐའ་མཇུག་ཁར་བཙག་འཐུ་གྲུབ་པའི་སྒང་ལས་ག་ར་ད་ང་རང་ར་ཨིན་ང་ར་གིས་འབད་འབདཝ་ཨིན་ཟེར་དེ་སྦེ་འབདཝ་ད་ལུ་དེ་ག་དེ་སྦེ་ཨིན་ན་ཟེར་མི་ཅིག་ལགས། ལགས་སོ་བཀའ་དྲིན་ཆེ་ལགས། ཏེ་ད་ནཱ་གི་ཏེ་དྲི་བ་གསུངས་མི་འདི་ལུ་ཏེ་ད་ང་གིས་ལན་གཉིས་སྦེ་རྐྱབ་ནི་ཟེར་ཞུ་ནི་ལགས། ལགས། ཏེ་དང་པམ་འདི་ཏེ་དཔའ་རྟགས་དང་བཀབ་ནི་གི་ལོ་རྒྱུས་མས་ལགས། ཏེ་ད་མིང་གཏམ་གྱི་དོན་ལུ་མེན་ན་ཟེར། ཏེ་ལོ་ལྔ་དེ་ཅིག་དེ་ནང་ལུ་ཕྱག་ཞུ་ད་པ་ཅིན་ཏེ་ཧ་ལམ་ཏེ་མི་ཚེ་གཅིག་མི་ལང་ག་ཟེར་མི་གི་ཏེ་དྲི་བ་ཨིན་མས་ཟེར་ཞུ་ནི་ལགས། གཉིས་པམ་གྱི་ཐད་ཁར་ལུ་ཏེ་ད་མར་ཏེ་ཧེ་མ་ག་སྡོད་ས་ར་སྡོད་དེ་གི་སྦེ་ཕྱག་གཞུང་ལུ་ཕྱག་ཞུ་སྟེ་གི་སྦེ་མར་ལས་མར་སྡོད་དེ་སྦེ་གཞུང་ལུ་ཕྱག་ཞུ་ཚུགས་པས། དེ་འབད་ནི་འདི་གིས་ཨིན་ན་འོང་སྟེ་གི་སྦེ་ར་ཞུ་དགོཔ་མིན་ནུག། ཏེ་ཡར་འོང་མི་འདི་ཏེ་ད་དཔའ་རྟགས་དང་བཀབ་ནི་ལུ་བལྟ་སྟེ་གི་སྦེ་མེན་ན། མིང་གཏམ་ལུ་བརྟེན་ཏེ་མེན་ན་ཟེར། ད་དང་པམ་འདི་ལན་དང་པམ་འདི་ལགས། ཏེ་ད་གཙོ་བོ་གཙོ་བོ་ར་དཔའ་རྟགས་དང་བཀབ་ནི་མིང་གཏམ་གྱི་ལོ་རྒྱུས་ཐོན་དགོཔ་མེད་ཟེར་ཞུ་ནི་ལགས། དེ་ཏོག་ཏོ་ཟུར་ཁར་བཞག་ལགས། ད་གཙོ་བོ་ར་ཏེ་དམངས་གཙོ་གི་རིང་ལུགས་ནང་ལུ་བཅའ་མར་གཏོགསཔ་ད་ལུ་ཏེ་ལྕོགས་གྲུབ་ཁྱད་ཚད་དང་ལྡན་པའི་གི་ལྕོགས་གྲུབ་ཡོད་ག་མེད་ག་བལྟ་དགོཔ་འདི་ག་ནི་བ་ཁག་ཆེ་ཟེར་ཞུ་ནི་ལགས། གཉིས་པ་ལུ་བསམ་པ་དང་བསམ་བསྐྱེད་འདི་ཁག་ཆེ་ཟེར་ཞུ་ནི་ལགས། གསུམ་པ་ལུ་མི་ཚེ་གཞུང་དང་མི་ཚེ་གཉིས་ལུ་ཏེ་ཕན་ཐབས་བྱུང་ག་མི་བྱུང་ག་འདི་ཁག་ཆེ་ཟེར་ཞུ་ནི་ལགས། ད་མི་ད་དེ་ཚུ་ཁྱད་ཚད་དང་ལྡན་པའི་གི་ལྕོགས་གྲུབ་འདི་ཚང་སྟེ་གི་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་མི་མང་གིས་འབད་དེ་གི་ར་འབད་རུང་ཚོགས་རྒྱན་གྱི་ཐོབ་དབང་དང་ཁེ་དབང་མི་ཚེ་ལུ་ཨིན་མས། མི་ཚེ་གིས་འབད་དེ་གི་ར་འབད་རུང་ཏེ་གནང་འོང་ཟེར་ཞུ་ནི་ལགས། ཚོགས་རྒྱན་འདི་བཙུགས་གནང་། ཚོགས་རྒྱན་འདི་བཙུགས་གནང་མི་ག་ལས་དཔའ་རྟགས་འདི་མི་དགོ་ཟེར་སླབ་སྟེ་གི་ར་འབད་རུང་ལས་དང་རིམ་གྱིས་སྦེ་ར་དཔའ་རྟགས་འདི་ཐོན་འོང་ལགས། དེ་འབད་ནི་འདི་གིས་དཔའ་རྟགས་ཀྱི་ལོ་རྒྱུས་འདི་ཐོན་དགོཔ་མེད། ལགས། རྩ་ཁྲིམས་ཆེན་པོ་གི་དགོངས་དོན་ནང་ལས་རྩ་ཁྲིམས་ཆེན་པོ་གི་དགོངས་དོན་དང་འཁྲིལ་ཏེ་གི་ར་འབད་རུང་དེ་ནང་ལུ་དཔའ་རྟགས་དང་དེ་ཚུ་གི་ཏེ་ལོ་རྒྱུས་དང་དེ་ཚུ་འཁོད་པ་རྩ་ལས་ར་མེད། ཏེ་ད་དེ་ནང་ལུ་ཏེ་བསམ་པ་དང་བསམ་བསྐྱེད་གོ་སྐབས་ཏེ་ང་བཅས་ཀྱིས་གོ་སྐབས་ཕུལ་དགོཔ་དང་ཏེ་མི་ཚེ་གིས་འབད་དེ་གི་ར་འབད་རུང་ཁྱད་ཚད་དང་ལྡན་པའི་གི་ལྕོགས་གྲུབ་ཡོད་པ་ཅིན་མི་ངོམ་འདི་ཐོབ་དགོཔ་སྦེ་དེ་སྦེ་འཁོད་དེ་གི་སྦེ་ཏེ་ཨིན་མས་ཟེར་ཞུ་ནི་ལགས། དེ་འབད་ནི་འདི་དཔའ་རྟགས་ཀྱི་ལོ་རྒྱུས་འདི་ཕར་ཨ་ནི་སྦེ་ནམ་ཅིག་ཨིན་ཟེར་ཞུ་ནི་ལགས། ལགས། མིང་གཏམ་གྱི་འདི་འདི་ལགས། ད་མར་ལུ་སྡོད་དེ་གི་སྦེ་གཞུང་ལུ་ཏེ་ཕྱག་ཞུ་ཚུགས་པས་ཟེར། ད་མདོར་བསྡུས་ཅིག་སྦེ་འདི་ཚུ་གནམ་མེད་ས་མེད་ཅིག་མེད་ལགས། ལགས། ཏེ་མར་ལུ་སྡོད་དེ་གི་སྦེ་གཞུང་ལུ་ཕྱག་ཞུ་ཚུགས་པས་ཟེར། ཏེ་མར་ལུ་དབང་ཚད་ད་ཅི་ང་ར་ཞུ་དོ་བཟུམ་སྦེ་དབང་ཚད་དེ་འགན་ཁུར་མེད་པ་ལས་བརྟེན་ཏེ་གི་སྦེ་ཏེ་དེ་ནང་ལུ་ཏེ་འབད་མི་ཚུགས་པས་ཟེར་ཞུ་ནི་ལགས། སྟབས་བདེཝ་མ་བདེཝ་སེལ་མི་ཚུགས་པས། སྟབས་བདེཝ་མ་བདེཝ་སེལ་ས་གི་ས་གོ་ནང་འོང་སྟེ་གི་སྦེ་ར་ཏེ་སེལ་དགོ་པས་ཟེར་ཞུ་ནི་ལགས། ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་མཇུག་ར་ག་ར་ལུ་ཕུལ་དོ་བཟུམ་སྦེ་ར་ལགས་ནཱ་གི་ཁ་ཐུག་ལས་ཏེ་དམིགས་བསལ་གྱིས་ཏེ་ག་ར་གིས་ཤེས་མཁྱེན་ཏེ་ག་ར་ཏེ་ད་རྫོང་ཁག་ག་ཏེ་ལས་ཨིན་ན་འདི་ནང་ལུ་གཙོ་བོ་ཏེ་འོང་། ད་ནཱ་གི་ཁ་ཐུག་ལས་སྤུ་ན་ཁ་རྫོང་ཁག་གི་མི་སེར་ཡོངས་ལུ་ཏེ་ག་ཅི་ཞུ་ནི་གསོལ་འདེབས་ག་ཅི་ཞུ་ནི་བཅའ་ནི་ཡོད་རུང་སྐར་མ་1ལགས། ལགས། གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ལགས། ཏེ་ད་ང་ར་རྒྱལ་ཡོངས་ཚོགས་སྡེ་གི་འཐུས་མི་དང་འདོད་ཅན་གྱི་འཐུས་མི་སྦེ་ཏེ་མི་སེར་ལུ་ཏེ་གོ་སྐབས་ཕུལ་དོ། ཏེ་སྤྱིར་ང་བཅས་ར་སྤུ་ན་ཁ་རྫོང་ཁག་གི་མི་སེར་ཡོངས་ལུ་ཏེ་ད་གོ་སྐབས་ཕུལ་དོ་ཟེར་ཞུ་ནི་ལགས། ཏེ་ད་མི་སེར་གྱིས་འབད་དེ་གི་ར་འབད་རུང་ཏེ་མི་ངོམ་ག་འོང་སྟེ་གི་ར་འབད་རུང་ལྕོགས་གྲུབ་དང་ཁྱད་ཚད་དང་ལྡན་པའི་ལྕོགས་གྲུབ་ཡོདཔ་འདྲཝ་ཅིག་འབད་བ་ཅིན་ཏེ་མི་འབད་དང་མི་བཅའ་མནོ་བའི་དོགས་པ་ཡང་མ་པ་ལས་ར་མེད་ཟེར་ཞུ་ནི་ལགས། ཏེ་ད་དེ་འབད་ནི་འདི་གིས་ཏེ་ང་ར་གི་ཐད་ལུ་སོང་སྟེ་གི་ར་འབད་རུང་ཏེ་རྒྱལ་ཡོངས་ཚོགས་སྡེ་འདི་ཁྲིམས་དང་འབྲེལ་བའི་གི་ཚོགས་ཁང་ཅིག་འབད་བ་ལས་བརྟེན་ཏེ་གི་སྦེ་ཏེ་ང་ར་གི་ཤེས་ཚད་དང་དེ་ཚུ་ག་ར་དེ་ནང་ཡོད་པ་ལས་བརྟེན་ཏེ་གི་སྦེ་ཏེ་མི་མང་གིས་འབད་དེ་གི་ར་འབད་རུང་ཏེ་དེ་ནང་ལུ་ཏེ་ཚོགས་རྒྱན་འདི་བཙུགས་པའི་ནམ་དུས་ལུ་ཏེ་ད་ཚོགས་རྒྱན་འདི་བཙུགསཔ་ད་ལུ་ཏེ་ཐུགས་བཞེད་ཅིག་གནང་སྟེ་གི་སྦེ་བཙུགས་ཟེར་མནོ་བའི་གི་རེ་བ་དང་རེ་འདོད་སྦོམ་སྦེ་ར་ ཏེ་བསྐྱེད་དོ་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ལས་རིམ་གཟིགས་མི་ཡོངས་ཀྱིས་ལེགས་ཤོམ་རེ་གཟིགས་འོང་། ཏེ་ད་ལྟོ་གི་ནང་ལུ་འབད་བ་ཅིན་ཏེ་སྤུ་ན་ཁ་རྫོང་ཁག་ཏེ་རྒེད་འོག་ནང་ལས་ཏེ་དང་འདོད་ཅན་གྱི་ཏེ་མི་ངོམ་དང་གཅིག་ཁར་ལུ་དྲི་ལན་གྱི་ལས་རིམ་འདི་ཏེ་ཅིག་སྦེ་མཇུག་བསྡུ་ཡི་ཞུ་ནི་ལགས། ཏེ་ལྟ་མ་གི་ནང་ལུ་ཏེ་ང་བཅས་ཀྱིས་གནས་ཚུལ་ཤུལ་ལས་ཏེ་ད་རུང་འཕྲོ་མཐུད་དེ་ར་ཕུལ། ཏེ་ནཱ་བུ་གིས་ཡང་གཟིགས་ཏེ་ར་བཞུགས་གནང་། ཏེ་ནཱ་གིས་ཡང་ཏེ་ནཱ་བྱོན་ཏེ་གི་སྦེ་གོ་སྐབས་ལེན་ཏེ་གི་སྦེ་ཏེ་མི་མང་ཡོངས་ལུ་ཏེ་མ་བཏུབ་བཏུབ་སྦེ་ཏེ་ཆུ་སེར་བ་ཏེ་ཁ་ཉ་དམ་སྦེ་ཏེ་གསུང་གནང་མི་འདི་ལུ་བཀའ་དྲིན་ཆེ། ཏེ་ལས་རིམ་གཟིགས་མི་ཡོངས་ལུ་ཡང་ཏེ་བཀའ་དྲིན་ཆེ་ཞུ་གེ།